ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད། ད་ཨ་ཁུ་ཁྲོ་ཐུང་ལུ་ཏེ་སྤྲུལ་པ་ཅིག་སྟོན་ཞིནམ་ལས་ཏེ་སྤྲང་པོ་ཅིག་གི་ཚུལ་སྟོན་སྦེ་འབད་མི་འདི་ད་ནཱ་ལས་མར་ཏེ་ལོག་སྟེ་གི་སྦེ་ཁ་མར་ད་འགྱོ་ནི་གི་ཏེ་ཚུལ་ཅིག་སྟོན་ཡི་ཟེར་ཨ་ནི་སྦེ་འབད་སྦེ། ད་དེ་ལས་ཏེ་ཚེས་12་ཟེརཝ་ད་ལུ་ཏེ་ཨ་ནི་གི་ཏེ་དྲོ་པ་ལུ་ཏེ་གེ་སར་རྒྱལཔོ་འདི་ཏེ་ཁོ་ར་དེ་ལས་འབདན་ཏེ་ད་སྐུ་དངོས་སྦེ་སྐུ་གཟུགས་ལུ་ད་དགྲ་ལྷ་གི་གོ་མཚོན་སྣ་དགུ་ཟེར་ད་ཨ་ནི་འདི་ཚུ་སྐུ་གཟུགས་ལུ་བཞེས། དེ་ལས་ཁོ་རའི་གི་ཆིབས་རྐྱང་རྒོད་འདི་ལུ་ཞོན་སྦེ་འབད་ཞིནམ་ཏེ་ཁོ་གི་ཕྱག་ཞུ་མི་གི་དེ་ལས་ཏེ་བློན་པོ་ག་དར་ཆོས་ཉན་ཟེར་ད་ཨ་ནི་གིས་གཙོས་པའི་གི་དོ་རུང་ཅིག་ཏེ་ཕྱག་ཞུ་མི་སྦེ་ཏེ་འཁྱིད་སྦེ་འབད་ཞིནམ་ད་དེ་ལས་ཏེ་ཨ་ཁུ་ཁྲོ་ཐུང་གི་དེ་ལས་ཕོ་བྲང་སྲིད་པ་འཁོར་མོ་རོ་རྫོང་ཟེར་མི་འདི་གི་འགྱིམ་སྟེ་གི་སྦེ་ཏེ་བྱོན་ཡི་ཟེར་ཨིན་མས། ཨ་ལས་མར་རིམ་པ་བཞིན་དུ་གི་སྦེ་དེ་ལས་བྱོནམ་ད་ལུ་ད་དེ་ལས་ཏེ་དེ་གི་སྐབས་སུ་ལུ་ཨ་ཁུ་ཁྲོ་ཐུང་འདི་ཏེ་སྤྲོ་བ་ནང་སྦེ་ཏེ་ཕྱག་ཞུ་མི་གི་རྟ་པ་ཅིག་འཁྱིད་སྦེ་ཏེ་ཉིནམ་སོ་སོ་གི་ཁོ་རའི་གི་དེ་ལས་ཏེ་རྒྱལཔོ་འབད་ནི་གི་ཁོ་ཡང་ཏེ་ཨ་ནི་སྦེ་སྤྲོ་བ་སྟོན་ཉིནམ་སོ་བཞུགས་སའི་གི་ས་གོ་ཅིག་ཡོད་ཟེར་མས། ཏེ་ད་ཨ་ནི་ནང་ལུ་ཏེ་ཉིནམ་སོ་སྦེ་དེ་ལས་ཏེ་ད་ཨ་ནི་སྦེ་བཞུགསཔ་ད་ལུ་ཁོ་ཡང་ཨ་ནི་སྦེ་སྡོདཔ་ད་ལུ་ཏེ་ཁོ་གི་ཏེ་ཕྱག་ཞུ་མི་གི་དེ་ལས་ཏེ་གསེར་གྱི་ལྷའུ་ཟེར་མི་ཅིག་ཡོད་ཟེར་མས། ད་ཨ་ནི་གིས་ཡར་ལས་མར་སྦེ་བལྟཝ་ད་འབད་བ་ཅིན་ཐག་རིང་ས་ལས་ད་ཨ་ནི་སྦེ་ཏེ་དཔོན་གེ་སར་རྒྱལཔོ་འདི་དང་བློན་པོ་འདི་ད་ཨ་ནི་སྦེ་བྱོནམ་ཨིནམ་ཏེ་ཁོ་གིས་མཐོང་ཅི་ཟེར་ཨིན་མས། ཏེ་ཁོ་གིས་ནཱ་ཏེ་སྦེ་བལྟ་ཞིནམ་ཅིག་བལྟཝ་ད་ལུ་འོག་ལུ་ཆིབས་ནི་གི་ཆིབས་རྟ་རྟ་གི་མི་དེ་ལས་དེ་ཁར་གྱི་ཏེ་གོ་ཁྲབ་དང་གོ་མཚོན་དེ་ལས་རྟ་གི་འཇོག་ལྷོད་ག་ཅི་ལུ་ཅིག་དེ་གིས་སྦེ་ཞིབ་ཆ་སྦེ་བལྟ་ཞིནམ་ཅིག་བལྟ་ས་ཅི་རུང་ར་དཔོན་གེ་སར་རྒྱལཔོ་འདི་ཨིནམ་འདི་ཁོ་གིས་ཐད་རི་བ་རི་ཧ་གོ་ཅི་ཟེར་ཨིན་པས་ལགས། ད་དེ་ལས་འབདན་ཏེ་ཁོ་ཡང་དེ་འཕྲོ་ལས་ར་གནམ་མེད་ས་མེད་རྒྱུག་སྟེ་གི་སྦེ་ཨེ་ཁུ་རིངམོ་འདི་ཚུ་ག་ལས་མར་བབས་ཆུང་ཀུ་འདི་ཚུ་མཆོང་སྟེ་གི་སྦེ་རིམ་པ་བཞིན་དུ་རྒྱུག་སྟེ་གི་སྦེ་ཕར་ཨ་ཁུ་ཁྲོ་ཐུང་ཡོད་སའི་གི་ཏེ་ས་གོ་འདི་ནང་ལྷོད་སྦེ་ཞིནམ་དེ་ལས་ཏེ་ཕར་དགོངས་སྐོར་དེ་སྦེ་ཞུ་ཡི་ཟེར་མས། དཔོན་རིན་པོ་ཆེ་ལགས་ཟེར། ང་ཨ་ནི་སྦེ་ཐག་རིང་ས་ལས་ཡར་ལས་མར་བལྟཝ་ད་ལུ་དཔོན་གེ་སར་རྒྱལཔོ་ཅོག་ར་གཅིག་པའི་གི་མི་གཉིས་ཨ་ནི་སྦེ་བྱོན་དེས་ཟེར། ཚར་གཅིག་ནཱ་ཏེ་སྦེ་གཟིགས་ཤིག་ཟེར། ད་ཨ་ནི་སྦེ་ཁྲོ་ཐུང་ལུ་ཞུཝ་ད་ལུ་ཨ་ཁུ་ཁྲོ་ཐུང་འདི་དེ་འཕྲོ་ལས་ར་སྟབས་སྟོབས་དང་ཨ་སྟོབས་མ་སྦེ་ལོང་སྦེ་དེ་ལས་ཏེ་བལྟ་ཡི་ཟེར་སླབ་མས། ཡར་ལས་མར་བལྟཝ་ད་འབད་བ་ཅིན་རྒྱལཔོ་གེ་སར་འདི་ཐད་རི་བ་རི་ཨིནམ་དེ་ལས་ཧ་གོ་ཅི་ཟེར་ཨིན་མས་ཨ་ཁུ་ཁྲོ་ཐུང་གིས། ད་དེ་ལས་འབདན་ཏེ་ཨ་ཁུ་ཁྲོ་ཐུང་འདི་ག་ཅི་འབད་ནི་ན་ར་མ་ཤེས་པར་འཚབ་འཚུབ་ཐལ། དེ་ལས་ཏེ་ག་ཅི་འབདཝ་དྲག་ག་གུ་ཅི་འབདཝ་དྲག་ག་མ་ཤེས་པར་དང་པ་ར་དེ་ལས་ཏེ་ཁོ་རའི་གི་ཕར་བང་མཛོད་འདི་ནང་ལུ་འཛུལ་སྦེ་ཞིནམ་དེ་ལས་ཏེ་གསེར་གྱི་ཐིགས་པ་ཕངམ་གང་ཁོ་ར་གིས་འབག་ཟེར་མི་ཅིག་འབག། དེ་ལས་ཏེ་ཆང་ཅིག་སྦེ་ཕུལ་ནི་སྦེ། དེ་ལས་དེ་གི་ཁ་ལུ་ཏེ་དར་དཀརཔོ་ཧོནམ་སྦེ་དྲིལ་ཏེ་གི་སྦེ་ད་ཨ་ནི་སྦེ་འབུལ་བ་ཕུལ་ཞིནམ་སྦེ་ཏེ་ཆང་བ་ཅིག་བཅའ་དགོ་ནི་རེད་ཟེར་མནོ་བསམ་ཨ་ནི་བཏང་དང་པ་ར་ཨ་ནི་ཐུགས་ཅི་ཟེར་ཨིན་པས་ལགས། དོ་རུང་དེ་དུས་ནང་ལུ་བློ་འགྱུར་ཏེ་གི་སྦེ་ཞིནམ་ཨ་ཤི་ཁོ་ལུ་ཆང་བ་བཅའ་སྟེ་ག་ཅི་འབད་ནི་ཟེར་ཞིནམ་དེ་ལས་དོ་རུང་ཏེ་དེ་ནི་ཁོ་རའི་གི་གྱི་ཅུང་ཅིག་ཡོད་ཟེར་མས། སེང་ལྡེང་འབར་བ་ལྕགས་ཀྱུ་ཟེར། ཁོ་གི་ཨ་ནི་ཨ་ཁུ་ཁྲོ་ཐུང་གི་གྱི་ཅུང་དེ་གནམ་མེད་ས་མེད་ནུས་པ་ཡོད་ཟེར་མས། ཨ་ནི་གི་སྲིན་པོའི་གི་གྱི་ཅུང་ཨིན་ཟེར་མས་པ། ལྕགས་ཡང་གཏོགས་དགོ་ཟེར་མི་གི་གྱི་ཅུང་ཅིག་ཡོད་ཟེར་མས། ཨ་ནི་བློ་ལུ་བཏགས། དེ་ལས་ཏེ་མིག་ཏོ་ཡང་ཚམ་ཚུམ་བཏང་བཏང་འདུག། ཁ་འདི་ཚུ་ཡང་གནམ་མེད་ས་མེད་སོ་བསྡམས། ཨ་ནི་སྦེ་ཤི་སྟེ་ང་ཁོ་གཏོགས་དགོ་ད་པ་ཟེར་ཁོ་བྱེལ་དགོ་ད་པ་ཟེར་ཏེ་འདྲོག་སི་སི་སྦེ་ཨ་ནི་སྦེ་སྟོན་ད། དོ་རུང་དེ་སྦེ་འདི་མི་བཏུབ་ཟེར་དོ་རུང་གྱི་ཅུང་འདི་ཕར་ཕུད་བཞག་སྦེ་འབད་ཞིནམ་ད་བྱོག་ཡར་སོང་པ་ཅིན་ཏེ་དགའ་ནི་མས། དེ་འབདཝ་ད་དེ་ནང་སྡོད་དེ་ཁུངས་ཅིག་མིན་འདུག། ད་བྱོག་འགྱོ་བ་ཅིན་དྲག་ནི་མས་ཟེར། ཡང་ཅིན་པ་ཅིན་ཡིབ་སྡོད་ད་པ་ཅིན་དྲག་ནི་མས་ཟེར། ད་ཨ་ནི་བཟུམ་སྦེ་ཏེ་ག་དེ་སྦེ་འབདཝ་དྲག་ག་གུ་དེ་སྦེ་འབདཝ་དྲག་ག་མ་ཤེས་པར་ད་ཨ་ནི་སྦེ་དེ་ལས་ཏེ་རྟ་ཁར་ཞོན་ཏེ་གི་སྦེ་ཡར་ལུང་པའི་གི་ཕུ་ལས་དེ་ལས་ཏེ་འགྱོ་ཡིབ་སྡོད་ད་ནི་ཨིན་ཟེར། ཏེ་ག་དེ་སྦེ་ཨིན་རུང་གུ་དེ་སྦེ་ཨིན་རུང་ར་དེ་ལས་ཏེ་ད་གེ་སར་རྒྱལཔོ་མི་གི་གཟུགས་ལུ་འདྲེ་གི་སེམས་སྦོམ་མི་གི་མི་འདི་གིས་ང་དགའཝ་སྐྱིདཔ་ཅིག་སྦེ་འདི་ད་སྡོད་ར་མི་སྟེར་འོང་ཟེར་སྦེ་ཞུ། ཨ་ཁུ་ཁྲོ་ཐུང་དེ་ཁ་ལས་ག་ཅི་སླབ་དྲག་ག་མ་ཤེས། འབད་བཞག་ག་ཅི་འབདཝ་དྲག་ག་མ་ཤེས་པར་སྦེ་ཞིནམ་དེ་ལས་ཏེ་མོ་རའི་ཕར་རྒྱུག་ཚུར་རྒྱུག་མིག་ཏོ་ཧྲག་ཧྲིག་ ད་ཨ་ནི་སྦེ་འཚབ་འཚུབ་བཏང་འབདཝ་ད་ལུ་དེ་ལས་ཏེ་ཁོ་རའི་གི་ཨམ་འདི་གིས་ཏེ་ཨ་ནི་ཨམ་འདི་ད་འཐབ་སྟེ་ར་སྡོད་མི་ཁོ་ཨམ་འདི་གིས་སླབ་ཡི་ཟེར་མས། གེ་སར་ག་ཏེ་མེན་ན་གེ་སར་ཐད་རི་བ་རི་ར་ཨིན་པས་ཟེར། ད་ཁྱོད་ར་འགྱོ་རུང་མི་ཐར་མི་ཚུགས་འོང་ཟེར། དེ་འབདཝ་ད་ཡིབ་སྡོད་པ་ཅིན་ཐེངས་ཐེངས་མ་ཅིག་ད་ཨ་ནི་ར་དྲག་འོང་མེན་ན་ཟེར་མི་གི་ཏེ་ལོ་རྒྱུས་འདི་སླབ་ད་ལུ་ད་ཡིབ་སྡོད་པ་ཅིན་ག་ཏེ་ཡིབ་སྡོད་དྲག་པས་དྲག་པས་ཟེར། ཟངས་སྦོམ་ཅིག་ཡོད་ཟེར་མས། ཟངས་ཆེན་བཀྲ་ཤིས་འཁྱིལ་བ་ཟེར། ཨ་ནི་གི་འོག་ལུ་ཡིབ་སྡོད་པ་ཅིན་དྲག་ནི་མས་ཟེར། ཚར་གཅིག་ཨ་ནི་གི་འོག་ལུ་འཛུལ་ཏེ་ཁ་བསྡམས་སྦེ་ཚར་གཅིག་དེ་ནང་ཡིབ་ཤིག་ཟེར་མས། དོ་རུང་དེ་ནང་ལུ་གེ་སར་རྒྱལཔོ་འདི་གིས་ཧ་གོ་བ་ཅིན་ཨ་ནི་ཡིབ་བཞག་སྦེ་འབད་ཞིནམ་ད་ཁྱོད་ར་མར་ང་ཨ་ནི་ཡིབ་སྡོད་འོང་ཟེར། ཁྱོད་ར་མར་གེ་སར་རྒྱལཔོ་གི་ཕྱག་དབང་ཐོན་ཟེར། ངེ་གི་ཚའོ་གེ་སར་རྒྱལཔོ་གི་ཕྱག་དབང་ཐོན། དེ་ལས་ཕྱག་དང་བསྙེན་བཀུར་འདི་ཚུ་མ་བཏུབ་བཏུབ་སྦེ་ཞུ། ཏེ་ངེ་གི་ལོ་རྒྱུས་དྲི་བ་ཅིན་ཏེ་ཨ་ཁུ་ག་ཏེ་ཡར་སོ་ཡི་ཟེར་དྲི་བ་ཅིན་ཨ་ཁུ་ལུང་པའི་གི་ཕུ་ལས་ཏེ་དེ་ལས་ཏེ་རྟ་རྒྱུག་བཏང་སྦེ་ཏེ་ཡར་སོ་ཡི་ཟེར། ད་ཨ་ནི་སྦེ་སླབ་སྨ་རེ་ཟེར་སླབ་འབད་ཞིནམ་ཨ་ཁུ་ཕར་དེ་ལས་ཏེ་མཛོད་ཁང་ནང་གི་དེ་ལས་ཏེ་ཟངས་ཀྱི་འོག་ལུ་དེ་སྦེ་ཡིབ་སྡོད་ཅི་ཟེར་ཨིན་པས་ལགས། ད་རུང་དེ་ནང་ལུ་འདྲོག་པའི་ཤུགས་ཀྱིས་ཏེ་གཟུགས་འདི་ཚུ་འདར་པའི་སྒང་ལས་ཟངས་འདི་ཚུ་གིས་སིང་སིང་ཟེར་སྐད་རྐྱབ་པའི་སྒང་ལས་ད་ཨའུ་དེ་ནང་སྡོད་པ་ཅིན་ཧ་གོ་ནི་མས་ཟེར་ཞིནམ་ད་རུང་དེ་ནང་ལས་བཏོན་ཏེ་དེ་ལས་ཏེ་ད་ང་བཅས་བཟུམ་ཅིག་འབད་བ་ཅིན་སྒྱེའུ་ད་ཨ་ནི་ཡོད་དོ་མས། ད་ཨ་ནི་གི་ནང་ན་བཙུགས་ཞིནམ་སྦེ་དེ་ལས་ཏེ་དར་དང་གོས་ཆེན་གྱི་སྦུག་ལུ་འཛུལ་སྡོད་པ་ཅིན་དྲག་ནི་མས་ཟེར། ཏེ་དེ་ནང་ལུ་ཡིབ་འགྱོ་ཟེར་མས། དོ་རུང་ཟངས་ནང་ལས་ཐོན་ཏེ་གི་སྦེ། ད་དེ་ནང་ལུ་ཡིབ་སྡོད་ཟེར་ཅི་རུང་ར་དོ་རུང་དེ་ནང་ལུ་ཏེ་བག་མ་ཆགས་ཟེར་མས། དོ་རུང་དེ་ནང་ལུ་ཧ་གོ་ཤེས་ནི་བཟུམ་ད་ལྟོ་ར་ཤེས་སྡོད་ནི་བཟུམ་སྦེ་སྡོད་དེ་གི་སྦེ་འབད་ཞིནམ་ཨ་ནི་སྦེ་འབད་སྒང་ལས་དོ་རུང་སུ་ཁ་ར་ཟ་གིས་ཁོ་ར་ཨམ་འདི་གིས་ཨའུ་དེ་ནང་ཡང་ཁྱོད་ཀྱིས་སྟབས་མི་བདེ་ནི་མས་སྨ་རེ་ཟེར་སླབ་ད་ལུ་ད་ཨ་ཁུ་ཁྲོ་ཐུང་གིས་སླབ་ཅི་ཟེར་མས། ད་དེ་སྦེ་འབད་བ་ཅིན་ག་ཏེ་དྲག་པས་ཟེརཝ་ད་ལུ་དེ་ལས་ཏེ་ཨ་ནི་ང་བཅས་འབད་བ་ཅིན་དང་ཕུ་གི་ཤ་དང་མར་བཙུགས་བཞག་སའི་གི་ཤ་སྐྱེས་ཟེར་ཏེ་སྒྱེའུ་ཨ་ནི་སྦེ་འདུག་མེན་ན་ཀོ་གི་སྦེ། ད་ཨ་ནི་གི་ནང་ན་ལུ་ཡིབ་སྡོད་པ་ཅིན་ཏེ་མི་ཤེས་ནི་མས་ཟེར། དེ་ལས་ཏེ་ཨ་ནི་ཤ་དང་མར་འདི་ཚུ་བཙུགས་སའི་གི་ཤ་སྐྱེས་ཟེར་ད་ཨ་ནི་སྒྱེའུ་སྟོངམ་འདུག་ཟེར་མས་པ། ད་ཨ་ནི་གི་ནང་ལུ་ཨ་ཁུ་ཁྲོ་ཐུང་བཙུགས། དེ་ལས་ཏེ་ནང་ན་གི་འདི་ཨ་ཙི་ཙི་ཕྱི་ལས་མར་གཞན་གྱིས་ཨ་ནི་སྦེ་བཀོ་ཞིནམ་ཏེ་རྩིགཔ་བཟུམ་སྦེ་བཟོ། ནང་ན་གི་འདི་གོ་ཡངས་ཏོག་ཏོ་ཚ་སི་ཅིག་བཟོ་སྦེ་ད་ཨ་ནི་གི་ནང་ན་ལུ་ཨ་ཁུ་ཁྲོ་ཐུང་བཙུགས། དེ་ལས་འདི་གི་ཁ་ལས་མར་ལུ་དེ་ལས་ཏེ་ཡར་ལས་མར་ལུ་བྲམ་ཟེ་གདན། དེ་ལས་ཏེ་ཤ་སྐྱེས་གཞན་མི་འདི་ཚུ་བཀལ་སྦེ་དེ་ལས་ཏེ་ཨ་ཁུ་ཁྲོ་ཐུང་ད་ཨ་ནི་ནང་ལུ་དེ་ལས་ཏེ་དང་པ་ར་རྐངམ་གཉིས་ཧེ་མ་བཙུགས། མགུ་ཏོ་འདི་ཡར་བཏོན་སྦེ་ཏེ་གནམ་མེད་ས་མེད་ར་མ་བསྡམ་ཅིག་སྦེ་ཏེ་ད་ཨ་ནི་ནང་ལུ་ཏེ་ཡིབ་བཞག་ཅི་ཟེར་ཨིན་པས་ལགས། ད་དེ་གི་སྐབས་ལུ་དཔོན་གེ་སར་རྒྱལཔོ་འདི་དང་བློན་པོ་ཆེན་གཉིས་འདི་ཏེ་ཕར་ལས་སྦེ་རིམ་པ་བཞིན་དུ་བྱོན་མི་གི་ལམ་ཁ་ལུ་དེ་ལས་ཏེ་ག་ནི་མ་འབད་ག་ཅི་མ་གཟིགས་ཅི་རུང་ར་རྒྱལཔོ་གེ་སར་རྒྱལཔོ་འདི་ཞལ་འཛུམ་ཆུང་ཀུ་ཅིག་སྟོན་ཡི་ཟེར་ཨིན་པས་ལགས། དེ་ལས་ཞལ་འཛུམ་སྟོན་འཕྲོ་སྦེ་ར་ཡུདཔ་ཅིག་ཁར་གནམ་མེད་ས་མེད་ཤུགས་སྦེ་ར་ཞལ་གྱིས་ཤོར་ད་ཡི་ཟེར་ཨིན་པས་ལགས། ཏེ་བློན་པོ་ཆེན་གཉིས་འདི་ཏེ་དོགས་པ་ཅིག་ཟ་ཅི་ཟེར་མས། ཏེ་བློན་པོ་ཆེན་གཉིས་འདི་གིས་རྒྱལཔོ་གེ་སར་ལུ་ཏེ་དེ་སྦེ་ཞུ་ཡི་ཟེར་མས། རྒྱལཔོ་ཁྱོད་བདུད་ཀྱི་ཡུལ་ལུ་ཕེབས་པའི་ལས་འགོ་བཙུགས་ཏེ་ད་རེས་ཚུན་ཚོད་ཀྱི་ནང་འཁོད་ལུ་ཏེ་ཁྱོད་རའི་གི་ཞལ་འདི་ར་ཏེ་ཞལ་འཛུམ་ཤིག་ཤིག་འབད་ནི་འདི་གིས་ཨ་ནེམ་སྦེ་ར་བཞུགསཔ་མ་གཏོགས་ཅིག་ལུ་ཞལ་གྱིས་ཤོར་ས་དེ་གི་ནང་དོན་ཉིད་ལས་ཤུགས་སྦེ་ཨ་ནེ་སྦེ་ཞལ་གྱིས་ཤོར་ས་ལུ་ང་རྩ་དང་སྤུ་ལས་ར་མ་མཇལ། དེ་ནི་རྣམ་ཅོ་གིས་མ་གོ་ཟེར། ད་ད་རེས་ག་ཅི་སྦེ་དེ་ཚུན་ཚོད་ཞལ་གྱིས་ཤུགས་སྦེ་ཤོརཝ་ཨིན་ན་ཟེར། དེ་ལུ་རྒྱུ་མཚན་ཅིག་ཡོད་དོ་འོང་ང་ལུ་གསུངས་ད་ཟེར་ཨ་ནེ་སྦེ་ཞུཝ་ད་ལུ་དེ་ལས་ཏེ་རྒྱལཔོ་གེ་སར་འདི་གིས་གསུངས་མི་ཟེར་མས། གཞན་ཏེ་རྒྱུ་མཚན་དང་དེ་འདྲ་ག་ཅི་ཡོད་པ་དེ་ང་དགའ་མི་འདི་ད་ཨ་པ་ང་རའི་གི་ཨ་ཁུ་ཁྲོ་ཐུང་འདི་གིས་འབད་བཞག་བཏང་སྟེ་གི་སྦེ་ཏེ་ང་འགྱོད་དྲགས་ཨིན་ཟེར། འཕྲལ་འཕྲལ་སྐབས་འདི་གསེར་དང་དངུལ་ནོར་བུ་རིན་པོ་ཆེ་འདི་ཚུ་འབག་ཞིནམ་ལས་ངེ་གི་གདོང་ཁ་ལུ་ཆང་བ་ཐོན་པ་ཅིན་དྲག་ནི་མས་ཟེར། དེ་ལས་འཕྲལ་འཕྲལ་སྐབས་འདི་དར་དང་གོས་ཆེན་གྱི་འབུལ་བ་ཕུལ་བ་ཅིན་དྲག་ནི་མས་ཟེར། གུས་རྒྱལ་ར་འདྲཝ་སྦེ་གུས་ཞབས་ཡོད་ར་འདྲཝ་སྦེ་ད་ཨ་ནི་སྦེ་ཨིན་མས་ཟེར། འཕྲལ་འཕྲལ་སྐབས་འདི་དེ་ལས་ཏེ་གྱི་ཅུང་རལ་གྲི་ལོ་བ་བཏགས་ཏེ་སྦེ་ཞལ་ཨམ་ཙི་བསྡམས་ཟེར་ཏེ་སོ་འདི་ཚུ་བསྡམས་ཏེ་གི་སྦེ་ང་ལུ་རྒོལ་ནི་གི་མནོ་བསམ་ཅིག་ད་ཨ་ནི་སྦེ་རྩིས་རྐྱབ་ཨིན་པས་ཟེར། ད་དེ་ལས་འདི་ཚུ་བཀོ་བཞག་སྦེ་ད་འཕྲལ་འཕྲལ་སྐབས་ཟངས་ནང་ཡིབ་ནི་ཡོད་པ་ལུ་གོ་ལ་གི་སྦུག་ལུ་འཛུལ་ཡིབ་ནི་ཡོད་པ་ལུ་ད་མཇུག་མཇུག་ར་ཨ་ནི་སྦེ་ཤ་ཡི་སྒྱེའུ་གི་ནང་ན་ལུ་ཡིབ་སྟེ་གི་སྦེ་སྡོད་ཡི་ཟེར། ད་ཨ་ནི་འབད་ནི་འདི་གིས་ང་ང་རའི་ཨ་ཁུ་ ཁྲོ་ཐུང་འདི་བཏགས་ཏེ་གི་དགོད་བྲ་ཨིན། དགོད་བྲ་ཨིན་ཟེར་ད་ཨ་ནི་སྦེ་གསུངས་ཡི་ཟེར་མས། ཏེ་དེ་གི་སྐབས་ལུ་གེ་སར་གྱིས་བློན་པོ་འདི་གིས་ཏེ་ང་བཅས་ར་གི་དགོད་བྲ་བཟུམ་ཅིག་སྦེ་ད་བློན་པོ་ཁྱོད་དང་ང་བཅས་གཉིས་བྱང་མུན་པའི་གླིང་ལས་བྱང་ཆེན་18ཟེར་ཏེ་ཨ་ནི་སྦེ་ཆུ་ཆེན་བརྒྱ་ཨ་ནི་སྦེ་བརྒལ་འོངམ་ད་ལུ་ད་ལྷམོ་འདི་ཚུ་རྐངམ་གི་ལྷམོ་འདི་ཚུ་དོང་བརྡོལ་ཏེ་གི་སྦེ་ད་ཨ་ནི་སྦེ་ལུས་ཡོད། ད་ཨ་ནི་ལྷམོ་འདི་གི་ང་བཅས་འབད་བ་ཅིན་ཧན་པ་བཏབ་ནི་གི་རྟེན་འབྲེལ་བཟུམ་ཅིག་ཨིན་པས། ཨ་ཁུ་ཁྲོ་ཐུང་འདི་ཏེ་ཤ་གི་ནང་ལུ་འཛུལ་ཡིབ་སྡོད་མི་འདི་ཨིན་ཟེར། ད་ཨ་ནི་སྦེ་གསུངམ་ད་ལུ་ཏེ་བློན་པོ་འདི་གིས་མནོ་བསམ་བཏང་ཡི་ཟེར་མས། བློན་པོ་འདི་མ་པ་ཁྲོ་ཐུང་འདི་ཁོ་ར་ག་ཅི་འབདཝ་ཨིན་ན་ག་ཅི་འབདཝ་ཨིན་ན་མ་ཤེས་པར་འདྲོག་པའི་ཤུགས་ཀྱིས་དེ་སྦེ་འབད་མི་འདི་དེ་ལས་ཏེ་བདེནམ་འོང་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ད་རྒྱལཔོ་གིས་ཏེ་མ་མཁྱེནམ་འདི་ག་ནི་མིན་འདུག་ཟེར་མནོ་སྦེ་ཏེ་ཁོ་ཡང་ཨ་ནེམ་ཅིག་མནོ་བསམ་བཏང་ཡི་ཟེར་ཨིན་པས་ལགས། ད་དེ་སྦེ་སྡོད་སྡོདཔ་ད་ར་དེ་ལས་ཏེ་ཁོང་དཔོན་གེ་སར་རྒྱལཔོ་དང་བློན་པོ་ཕྱག་ཞུ་མི་དང་བཅས་པ་སྦེ་དེ་ལས་ཏེ་སྐུ་དངོས་སྦེ་སྐུ་ངོ་མ་སྦེ་ཨ་ཁུ་ཁྲོ་ཐུང་གི་དེ་ལས་ཏེ་ཕོ་བྲང་ཕོ་རོག་གཉན་རྫོང་ཟེར་མི་འདི་གི་ཏེ་སྒོ་ར་སྒོ་ཁར་ལྷོད་ཅི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཨ་ཁུ་ཁྲོ་ཐུང་གི་དེ་ལས་བཙུནམོ་དེ་ལས་སུ་ཁ་ར་བཟའ་ཟེར་མི་འདི་གིས་ཏེ་ནཱ་ལས་མར་གྱི་ཕྱག་ཞུ་མི་ག་དང་བཅས་པ་སྦེ་ཏེ་མར་སྒོ་ཁ་ལུ་དེ་ཁ་ལས་བཅར་ཏེ་འདི་ཚུ་མ་བཏུབ་བཏུབ་སྦེ་ཚུད་སོ་ནུག་ཟེར་མས། དེ་ལས་ཏེ་སྤོས་འདི་ཚུ་དང་བསང་འདི་ཚུ་དང་དར་འདི་ཚུ་ཕྱར་ཏེ་ལམ་ཁ་ལས་ཕར་ཡང་དེ་ལས་ཏེ་བྱོན་ནི་གི་བྱོན་ལམ་གདན་འདི་ཚུ་བརྐྱངས་སྦེ་ད་ཨ་ནི་རིམ་པ་བཞིན་དུ་དེ་ལས་ཡར་ཕོ་བྲང་ནང་ལུ་སྤྱན་དྲངས་ཡི་ཟེར་ཨིན་པས་ལགས། ད་ཨ་ནི་ཕོ་བྲང་གི་སྦུག་ལུ་ར་དེ་ལས་ཏེ་ལྷ་ཁང་བཟུམ་ཅིག་སྦེ་ཏེ་གཡུང་དྲུང་གི་ལྷ་ཁང་ཟེར་མི་ཅིག་ཡོད་ཟེར་མས། ད་ཨ་ནི་ནང་ལུ་གདན་དྲངས་ཞིནམ་ལས་ཏེ་སེང་གེ་གིས་བཏེགས་པའི་གི་ཁྲི་ལུ་དེ་ལས་ཏེ་དཔོན་གེ་སར་རྒྱལཔོ་འདི་ཨ་ནཱ་ལུ་བཞུགས་སུ་གསོལ། ད་དེ་ནང་ལུ་ཏེ་གསོལ་ཇ་ཆབ་ཆུ་ད་དེ་ལས་ཏེ་དྲང་དགོ་མི་གི་རིགས་འདི་ཚུ་ག་ར་དྲངས། ད་ཨ་ནི་སྦེ་ཏེ་གསོལཝ་འདི་ཚུ་ག་ར་དྲངས་ཏེ་ལོ་རྒྱུས་འདི་ཚུ་ག་ར་ཞུ་སྦེ་སོངམ་ད་ལུ་ད་དེ་ལས་ཏེ་དཔོན་གེ་སར་རྒྱལཔོ་འདི་གིས་ཏེ་གསུངས་ཡི་ཟེར་མས། ཡ་ད་ད་རིས་ངེའི་ཨ་ཁུ་ནཱ་མིན་འདུག་པ་ཡ་ཟེར། ཨ་ཁུ་འབད་ས་ཨ་ཁུ་ཕྱད་པར་འོངམ་ཨིན་ས། ད་མ་ར་ཨ་ཁུ་འབད་སར་འོངམ་ཨིན་ས་ཨ་ཁུ་ནཱ་མིན་འདུག། ཏེ་ཨ་ཁུ་ག་ཏེ་ཡར་སོང་སྨོ་ཟེར་གསུངམ་ད་ལུ་ཏེ་སུ་ཁ་ར་བཟའ་གིས་ཏེ་ལན་འདི་ཏེ་ང་བཅས་འབད་བ་ཅིན་ཏེ་ལྐོག་ལས་སླབ་མས། ཏེ་དཔོན་ཁྲོ་ཐུང་འདི་ད་ཅི་ལས་ཟངས་ལུང་ཕུག་ཟེར་ཏེ་ཟངས་ལུང་ཕུག་ལུ་དེ་ལས་ཏེ་རྟ་རྒྱུག་བཏང་སྟེ་གི་སྦེ་འབད་ཞིནམ་ཨ་ནི་ཟངས་ལུང་ཕུག་ལུ་བྱོན་ནི་ཨིན་ཟེར་ནཱ་ལས་སྐོར་ར་རྐྱབ་སྟེ་གི་སྦེ་འབད་ཞིནམ་ར་པ་ཐང་ནང་ལས་ཕར་སྦེ་ཏེ་བྱོན་སོ་ཡི་ཟེར། ད་ལྟོ་ལྟོ་ཁོ་ད་ཨ་ནི་གི་རྩམ་དཀྱིལ་གི་ཕུག་ནང་ལུ་ལྷོད་སོ་བཟུམ་ཅིག་ཡོད་ཟེར། ད་མ་པ་ངོ་མ་འདི་ཏེ་དོན་ངོ་མ་འདི་ཏེ་ཟངས་ནང་ལས་ཕར་ཡིབ་སྟེ་གི་སྦེ་ད་ད་ཁྱོད་ཅིག་གི་སྦུག་ལས་ཕར་འབད་ཞིནམ་ད་མཇུག་ར་ཕར་ཤ་སྐེ་ནང་འཛུལ་དོ་ཡི་ཟེར་སླབ་མས། ཏེ་མོ་གིས་དེ་ལས་ཏེ་བློ་འདི་བཀོ་སྟེ་གི་འབད་ཞིནམ་ཟངས་ལུང་ཕུག་ལུ་ནཱ་ལས་ཕར་སྦེ་རིམ་པ་བཞིན་དུ་དེ་ལས་སྦེ་ད་ཨ་ནི་སྦེ་ཟེར་སླབ་ཨིན་པས། ར་པ་ཐང་ནང་ལས་ཕར་སྦེ་འགྱོ་སྦེ་ད་མཇུག་ར་ད་ལྟོ་ཕར་དེ་ལས་ཨ་ནི་ཤ་སྐེ་གི་ས་གོ་ནང་ལུ་ལྷོད་སོ་འོང་ཟེར། ད་ཨ་ནི་སྦེ་ཞུཝ་ད་ལུ་ད་དེ་ལས་ཏེ་དཔོན་གེ་སར་རྒྱལཔོ་དང་བློན་པོ་གཉིསཔོ་འདི་གིས་དེ་ལས་ཏེ་ཡར་བཞེངས་མི་ཤུལ་ཏེ་སྐུ་གཟུགས་ཀྱི་ཁར་བཞེས་མི་གི་ད་བཞེས་མི་ཏེ་ནམ་ཨ་ནི་ད་ང་བཅས་ར་བཟུམ་ཅིག་འབད་བ་ཅིན་དཔའ་རྟགས་དང་དེ་ལས་ཏེ་མདའ་དང་གཞུ་ཨ་ནི་ཚུ་ཏེ་སྐྱེས་པ་ཕོ་ཡི་ཆས་ད་ཨ་ནི་སྦེ་ར་སྡོད་དོ་མས། ཨ་ནི་འདི་ཚུ་ག་ར་ཁྲི་འདི་ཁར་ཕུལ་བཞག་འབད་ཤུལ་དེ་ལས་ཏེ་སྤྱིར་བཏང་གི་ན་བཟའ་འདི་ཁར་བཀལ་སྦེ་འབད་ཤུལ་ད་ང་ནཱ་ཁྱེད་ཀྱི་ཕོ་བྲང་ནང་མ་ལྷོད་པར་ཨ་ཁུ་གི་ས་གོ་ནང་མ་ལྷོད་པར་དུས་ཚོད་ཡུན་རིངམོ་ཡར་སོ་ཡི། ཁྱེད་ནཱ་ལུ་ཏེ་ད་ག་དེ་སྦེ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག་ཟེར། ད་ཅི་ང་གིས་ཁྱེད་ཀྱི་ས་གོ་འདི་ཚུ་ཏེ་ནཱ་ཏེ་བལྟ་དགོ་མནོ་ཡི་ཟེར། ཏེ་ས་གོ་འདི་ཏེ་གཟིགས་ཞིབ་རྐྱབ་ནི་གི་ཨིན་མི་གི་ཚུལ་གྱིས་སྦེ་འབད་ཤུལ་ཏེ་རིམ་པ་བཞིན་དུ་བཤལ་བྱོན་ཏེ་གི་སྦེ་ཐོག་ཁར་བྱོན་འོག་ཐོག་བྱོན་ཕར་བྱོན་ཚུར་བྱོན་སྦེ་འབད་ཤུལ་ཏེ་མཇུག་ར་ད་བང་མཛོད་འདི་ཚུ་ནང་ལས་ཕར་ཡང་ཏེ་ག་དེ་སྦེ་ཡོདཔ་ཟེར་ཏེ་ད་ཧོར་དང་གཅིག་ཁར་དམག་རྐྱབ་སྟེ་གི་སྦེ་བང་མཛོད་སྟོངམ་ཐོན་སྟབས་མ་བདེཝ་འདི་ག་དེ་སྦེ་ཐོན་ཡི་གོ་ལགས་ཟེར་གྱི་ལོ་རྒྱུས་འདི་ཚུ་གསུངས་སྦེ་ཏེ་བང་མཛོད་ནང་ཕར་གཟིགས་ཏེ་ཨ་ཁུ་ཁྲོ་ཐུང་འདི་ཨ་ནི་ནང་འདུག་མི་ད་བང་མཛོད་ཀྱི་ཨ་ནི་ནང་ལུ་ཡིབ་སྟེ་གི་སྦེ་ཏེ་ཨ་ནི་ནང་ལུ་མཇུག་མཇུག་ར་ད་ཨ་ཕི་ཨ་ཁུ་ཁྲོ་ཐུང་ཡིབ་སྡོད་ས་གི་ད་ཨ་ནི་ས་གོ་འདི་ནང་ལུ་ལྷོད་སོ་ལྷོད་ཅི་ཟེར་མས། ད་ཨ་ནི་ལྷོདཔ་ད་ལུ་དཔོན་གེ་སར་རྒྱལཔོ་འདི་གིས་ཏེ་མོ་ལུ་དེ་སྦེ་བཀའ་གནང་ཡི་ཟེར་མས། ཡ་སུ་ག་ར་བཟའ་ཟེར། ཨ་ནི་ནང་ལུ་ཁྱོད་ནང་ལུ་ལྷམ་གྱི་ལྷམ་ལུ་ལྷན་པ་བཏབ་ནི་གི་ཀོ་ལེགས་ཤོམ་ཅིག་ཡོད་ག་ཟེར། དེ་ལས་འདི་དང་གཅིག་ཁར་སྦེ་ ལྷམ་བཙེམ་ནི་གི་དོན་དག་ལུ་ཀོཝ་གི་ལྷམ་འདི་ཚུ་བཙེམ་ནི་གི་དོན་དག་ལུ་སྙུང་བུ་ཟེར་ད་ཨ་ནི་ལྷམ་བཙེམ་ནི་གི་ལྕགས་ཀྱི་སྦོམ་སྦེ་ཡོད་མས། ལྕགས་གཟེར་བཟུམ་སྦེ། ཨ་ནི་སྣོད་ཁལ་ཁལ་གཅིག་དགོ་པས། ང་ལུ་གྲ་སྒྲིག་རྐྱབ་ཤིག་ཟེར། ད་ང་བཅས་ནཱ་གླིང་ལུ་ཡུན་རིངམོ་སྦེ་སྡོད་ལོང་མེད་ཟེར། ད་ང་དང་ང་རའི་གི་བློན་པོ་གཉིས་ང་བཅས་ཆ་ཁྱབ་ད་གླིང་ལུ་ལྷོད་སྦེ་འབད་ཞིནམ་དེ་འཕྲོ་ལས་ར་ཧོར་ལུ་འགྱོ་དགོ་ཟེར། ད་ཧོར་ལུ་དམག་རྐྱབ་པར་ཏེ་འགྱོ་ནི་ཨིན། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་དམག་གི་ལྷམ་ང་ར་གི་ཞབས་ལྷམ་འདི་ཚུ་ཏེ་ག་ར་དོང་བརྟོལ་ཏེ་གི་སྦེ་ཡར་སོ་ཡི། ད་ཨ་ནི་འདི་ཚུ་ལྷན་པ་བཏབ་ནི་གི་དོན་དག་ལུ་ད་ཨ་ནི་དགོ་པས་ཟེར། ཨ་ནི་སྦེ་གསུངམ་ད་ལུ་སུ་ཁ་ར་ཟ་གིས་ཏེ་ཡོད་ལགས་ཟེར་ཞིནམ་ཏེ་ཨ་ནི་ལྕགས་གཟེར་སྣོད་ཆེ་ཆེ་ཅིག་དེ་ལས་ཏེ་འབད་ཞིནམ་ད་ཨ་ནི་བློན་པོ་འདི་ལུ་སྤྲོད་ཅི་ཟེར་ཨིན་པས་ལགས། ད་བློན་པོ་འདི་གིས་དེ་ལས་ཏེ་ལེན་པར་སྦེ་འབད་ཞིནམ་ཏེ་ནཱ་ལས་ཕར་སྦེ་བྱོན་འབད་ཞིནམ་དེ་ལས་ཏེ་ཐབ་ཚང་ནང་བྱོན་ཅི་ཟེར་མས། ད་ཨ་ནི་ནང་ལུ་བྱོན་འབད་ཞིནམ་དེ་ལས་ཏེ་དཔོན་གེ་སར་རྒྱལཔོ་འདི་གིས་ཏེ་བློན་པོ་འདི་ལུ་བཀའ་གནང་ཡི་ཟེར་མས། ད་ལྕགས་གཟེར་འདི་མི་ལྕགས་གཟེར་འདི་མི་བཏང་ཟེར། ད་ཨ་ནི་བཀའ་གནངམ་ད་ལུ་ད་ཨ་ནི་སྦེ་བཀའ་གནངམ་དང་གཅིག་ཁར་ལུ་དེ་ལས་ཏེ་ཞབས་འདི་ས་ཁར་ཚར་གཅིག་ཞབས་གཉིས་ས་ཁར་ཚར་གཅིག་ཤུགས་སྦེ་དེ་ལས་ཏེ་བརྡབ་ཅི་ཟེར་ཨིན་པས་ལགས། ད་ཨ་ནི་སྦེ་བརྡབ་ད་ལུ་དེ་ལས་ཏེ་དེ་ནང་གི་ཕོ་བྲང་འདི་འདར་ཤིག་ཤིག་སྦེ་ཚར་གཅིག་ཡར་གཡོ་རུ་དང་ཡར་ཡོམ་སྟེ་གི་ར་དེ་ལས་ཏེ་སྤར་བཏང་ད་ཡི་ཟེར་ཨིན་པས། ད་ཨ་ནི་སྤར་བཏངམ་དང་གཅིག་ཁར་ལུ་དེ་ནང་གི་དེ་ལས་ཏེ་ཤ་སྐལ་ཀོ་སྐལ་འདི་ཚུ་རྩིགཔ་བཞག་མི་འདི་ཚུ་རེ་རེ་བཞིན་དུ་མར་འབོ་ཏོ་རུ་འགྱོཝ་ད་ལུ་ད་ཨ་ནི་གི་སྦུག་ལུ་ཨ་ཁུ་ཁྲོ་ཐུང་ཡིབ་སྡོད་ས་གི་ཤ་གི་ནང་ལུ་ཡིབ་སྡོད་ས་ཨ་ནི་འདི་ཡོད་པའི་ནང་ལུ་དེ་ལས་ཏེ་སྦུག་ལུ་ཁོ་ར་རྐྱངམ་ཅིག་སྦེ་ཏེ་ཐམ་ཨེ་དང་ཨེ་ལུ་མེན་ཚུ་མར་ར་མ་སོང་པའི་ངང་ལས་ད་ཨ་ནི་ཨ་ཁུ་ཁྲོ་ཐུང་ཡིབ་སྡོད་མི་འདི་དེ་ལས་མར་ཀྲིག་ཀྲི་སྦེ་ཐོན་ཅི་ཨིན་ཟེར་ཨིན་པས་ལགས། ད་དེ་ལས་ཏེ་དཔོན་གེ་སར་རྒྱལཔོ་འདི་གིས་དེ་ལས་ཏེ་འདི་མ་མཁྱེན་ཟེར་བལྟ་འབད་ཞིནམ་དེ་ལས་ད་ཨ་ནི་ཐབ་ནང་ལུ་དེ་ལས་ཏེ་མེ་བཏང་བཏང་མི་གི་ལྕགས་གཟེར་འདི་ཚུར་འབག་དེ་ལས་ཏེ་ཕྱག་གིས་བཞེས་སྦེ་འབད་ཞིནམ་ད་ཨ་ནི་མར་རིམ་པ་བཞིན་དུ་སོབ་འགྱོ་སྟེ་ལྕགས་གཟེར་མེ་བཏང་བཏངམ་འདི་ཨ་ནི་མར་སྐལ་ཨིན་པས་ཟེར། ཨ་ནི་ཐུད་སྐལ་ཨིན་པས་ཟེར། ཨ་ནི་ཤ་སྐལ་ཨིན་པས་ཟེར། ད་ཨ་ནི་བཟུམ་སྦེ་རེ་རེ་བཞིན་དུ་ད་ཨ་ནི་ལྕགས་གཟེར་མེ་བཏང་བཏངམ་འདི་ཨ་ནི་སྦེ་སོབ་འགྱོཝ་ད་ལུ་ཏེ་དེ་ནང་ལུ་ཏེ་མར་ཡོད་མི་འདི་ཚུ་ག་ཅི་ར་འབད་དེ་ལྕགས་མེ་བཏང་མི་ངང་ལས་ལྐོག་འབད་དེ་དེ་གིས་དེ་ལས་ཏེ་འཚེརཝ་འཚེརཝ་ཟེར། ད་ཨ་ནི་སྦེ་རིམ་པ་བཞིན་དུ་དེ་ལས་ཏེ་བལྟ་ཞིབ་དཔྱད་པའི་ཁུངས་སྦེ་ཏེ་མེདཔ་མ་ཐལ་ཟེར། འདི་མེདཔ་ཐལ་སོ་ལོ་ཟེར། འདི་ལེགས་ཤོམ་སྦེ་ར་འདུག་ཟེར། འདི་ཨ་ནི་སྦེ་མས་ཟེར། ལོ་རྒྱུས་འདི་ཚུ་རིམ་པ་བཞིན་དུ་གསུངས་ཏེ་གི་སྦེ་འབད་ཞིནམ་ཏེ་མཐའ་མ་མཐའ་མ་ཨ་ནི་ཨ་ཁུ་ཁྲོ་ཐུང་ཡིབ་སྡོད་ས་གི་ད་ཨ་ནི་གི་འདི་གི་སྦོ་ལོགས་ཁར་བྱོན་འབད་ཞིནམ་ཏེ་ལྕགས་གཟེར་འདི་རིམ་པ་བཞིན་དུ་སྦེ་སོབ་ཅི་ཟེར་མས། དེ་ནང་ལས་མར་ཨ་ནི་ཨ་ཁུ་ཁྲོ་ཐུང་གིས་སོབ་བྱིན་བྱིན་མས། ཏེ་དེ་ནང་ལས་མར་ཀོཝ་གི་དྲིམ་དེ་ལས་ཨ་ཁུ་ཁྲོ་ཐུང་གི་གཟུགས་ཁར་རེག་པའི་གི་དྲིམ་མེ་བཏང་དེ་ནང་ལས་ཏེ་དེ་ནང་ལས་ཟུག་དྲི་ཟེར་ཅིག་ཐོན་ཡི་ཟེར་ཨིན་པས། ད་དེ་ནང་ལུ་ཏེ་ཨ་ཁུ་ཁྲོ་ཐུང་འདི་ག་དེམ་ཅིག་གཟུགས་ཁ་ལུ་ལྕགས་གཟེར་མེ་བཏང་སོབ་རུང་གཟུགས་ཀྱི་དྲི་མ་ཚུ་ར་དེ་ལས་ཏེ་ས་འགེངས་ཏེ་གི་སྦེ་ད་ཨ་ནི་སྦེ་ཏེ་སྤར་ར་མ་སྤར་བར་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། དེ་ལས་དོ་རུང་དེ་ལས་ཏེ་ལྕགས་གཟེར་འདི་ཧིང་གིས་ར་མེ་བཏང་སྦེ་ཡོད་ཞིནམ་དེ་ལས་ཏེ་ཨ་ནཱ་ང་བཅས་བཟུམ་ཅིག་འབད་བ་ཅིན་དཔྱལ་བ་ཐད་དྲང་ལས་མར་ཚར་ཅིག་བརྡབ། ལྕགས་གཟེར་འདི་མིག་བཙུམ་གྱི་ནང་ལས་མར་སྦེ་དཔྱལ་བ་ལུ་བརྡབ། མིག་བཙུམ་ཁར་བརྡབ། དེ་ལས་ཏེ་ལྷ་པ་གི་ནང་ལས་མར་བརྡབ། ཁ་གི་ཏེ་ཡམ་ཤུ་མམ་ཤུ་གཉིས་ཀྱི་ནང་ལས་མར་དེ་ལས་ཨ་ནི་སྦེ་ལྕགས་གཟེར་འདི་ཚུ་རིམ་པ་བཞིན་དུ་སོབ་སྟེ་གི་སྦེ་ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཡུདཔ་ཅིག་ཁ་ལས་འབདན་ཏེ་ཨ་ཁུ་ཁྲོ་ཐུང་གིས་ད་ཨ་ནི་ཤ་གི་སྐྱེ་བཅུ་སྒྱེའུ་འདི་གི་ནང་ན་ལུ་ཟུག་གིས་འབད་ར་མ་ཚུགས་པར་དེ་ལས་ཏེ་ཨ་ཚ་ད་ཨ་ཚ་ཟེར། ད་ཨ་ཚ་ཨ་ཚ་ཨ་ཚ་ཚ་ལ་ཚ་རྒྱུ་མེད་ཟེར། ཚ་བོ་སྐུ་ཚེ་རིང་བ་སྨོན་ཟེར། ང་ཨ་ཁུ་ཁྲོ་ཐུང་དེམ་ཅིག་གིས་ཚ་ནི་མེད་ཟེར། ངེ་གི་ཚ་བོ་གེ་སར་རྒྱལཔོ་འདི་སྐུ་ཚེ་རིང་བ་རིང་ནི་གི་སྨོན་ལམ་བཏབ་ཨིན་ཟེར། ཏེ་ད་དེ་ཚུན་ཚོད་ང་ཚ་མ་བཅུག་ཟེར། དེ་ནང་ལས་མར་དེ་ཚུན་ཚོད་ལྕགས་གཟེར་མ་སོབ། དཔོན་གེ་སར་རྒྱལཔོ་ཁྱོད་ར་མཁྱེན་ཟེར། ད་ང་ལུ་དེ་ཚུན་ཚོད་ཁྲིམས་མ་བཏང་། ང་ལུ་དེ་ཚུན་ཚོད་དེ་སྦེ་མ་འབད་བར་ཁྱོད་ཀྱིས་ཐུགས་རྗེ་གཟིགས་དགོ་ཟེར། ད་དེ་སྦེ་འབད་དགོ་མི་འདི་ང་ཨ་ཁུ་ཁྲོ་ཐུང་མི་ཁ་གི་ཕོག་ནི་མི་གིས་ཨ་ནི་སྦེ་སླབ་ནི་བཤད་ནི་མང་དྲགས། ཚ་བོ་གེ་སར་རྒྱལཔོ་ཁྱོད་ར་བཞུགས་ནི་མེད་པར་བྱོན་ནི་བཅའ་ནི་མང་དྲགས་གཉིས། ཨ་ནི་གཉིས་གཅིག་ཁར་ཐུག་སྦེ་ད་ད་རིས་ང་མ་ཤིཝ་ལས་ར་ངེའི་སྡུག་བསྔལ་འདི་དེ་ནང་ར་མྱོང་བཅུག་དོ་ཟེར་ཏེ་སྐད་ལོག་ཤོར་ཤོརཝ་མས་ཏེ། ད་ཨ་ནི་སྦེ་སླབ་པའི་སྐབས་སུ་ལུ་ད་དེ་ལས་ཏེ་བློན་པོ་ག་དེར་ཕྱིན་ནི་འདི་གིས་ཏེ་ད་གེ་སར་རྒྱལཔོ་ལུ་ཏེ་ཕྱག་འཚལ་གསོལཝ་བཏབ་སྟེ་གི་སྦེ་ད་དེ་སྦེ་མཛད་མ་ད་ཟེར། ད་ཨ་ནེམ་ཅིག་གིས་བཏུབ་པས་ཟེར། ཁྱོད་འཛམ་གླིང་གི་ཕ་མ་ཨིན་ཟེར། བདུད་ནག་པོ་བཏུལ་ཞིནམ་ལས་ད་གླིང་ལུ་ བྱོན་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་འབད་ཞིནམ་ད་ནཱ་ལུ་ཏེ་ལེགས་ཤོམ་སྦེ་མཇལ་ཁ་འདི་ཚུ་གནང་། ཏེ་ཨ་ནི་སྦེ་མ་འབད་བའི་ནང་ན་ལས་ཏེ་ཁྱོད་ར་གི་ཕམ་དང་བུ་གཞི་གི་བར་ན་གུ་ལུ་ད་དེ་ཚུན་ཚོད་ཏེ་གཅིག་གིས་གཅིག་ལུ་མ་རངསམ་བཟུམ་སྦེ་གཅིག་གིས་གཅིག་ལུ་ཏེ་ཨ་ནི་ཚུན་ཚོད་ཏེ་འབད་དགོཔ་ཐོནམ་ཨིན་པས། ད་ལྟོ་ཏེ་ནཱ་བྱོན་ཏེ་གི་སྦེ་ཏེ་ལེགས་ཤོམ་གྱི་ཕྱག་ལཱ་ག་ནི་འགོ་བཙུགས་མ་ཚུགསཔ་ལས་ཏེ་ད་མ་ཨ་ནི་ཏེ་འབད་དེ་གི་སྦེ་གཉིས་པ་ཟེརཝ་ད་ལུ་ཁྱོད་ར་གི་ཕམ་ཨིན་པས། ད་དེ་སྦེ་མཛད་མ་ད་ཟེར། ད་ཐུགས་ཨ་ཙི་ཙི་ཞི་ངང་ལུ་བཞུགས་གནང་ཟེར། ད་ཨ་ནི་སྦེ་ཏེ་ཞུ་ཡི་ཟེར་བློན་པོ་ག་དར་ཆོས་ཉིད་འདི་གིས། ད་དེ་ལས་ཨ་ནི་སྦེ་འབདཝ་ད་ལུ་གཞན་དེ་ཚེ་ར་དེ་ལས་ཏེ་དོན་ཧིང་ཁ་ལས་མར་ལུ་ལྕགས་གཟེར་འདི་མེ་བཏང་བཏངམ་འདི་སོབ་བཏང་ད་ནི་སྦེ་ཨིན་ཟེར་ཨིན་པས་ལགས། དཔོན་གེ་སར་རྒྱལཔོ་འདི་གིས་ཨ་ཁུ་ཁྲོ་ཐུང་འདི། ད་ཨིན་རུང་ར་ད་བློན་པོ་ག་དར་ཆོས་ཉིད་འདི་གིས་གསོལཝ་བཏབ། ཕྱག་ལུ་བཤེད་སྡོད་ཞིནམ་ལས་དོན་ཧིང་ཁ་མ་སོབ་ཅིག་ལས་དེ་ལས་ཨ་ནི་སྦེ་དེ་ལས་ཏེ་བཤོལ་བཞག་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་སྐྱེལ་ཆུ་འདི་སྐྱེལ་པ་འདི་སྒྱེའུ་འདི་དེ་ལས་ཁ་ཕྱེ་སྦེ་དེ་ལས་ཏེ་ཁྲོ་ཐུང་འདི་ནཱ་ལས་ཕར་དེ་ལས་ཏེ་ཕྱི་ཁར་བཏོན་སྦེ་འབད་ཞིནམ་དེ་ཚེ་ག་ནི་ཡང་གསུང་མ་བཏུབ་ཟེར་ཨིན་པས་ལགས། ད་དེ་ལས་ཏེ་ཁོ་ར་དེ་ལས་ཏེ་ལོག་སྟེ་གི་སྦེ་ར་དོ་རུང་ཁོ་རའི་གི་དེ་ལས་ཏེ་སྐུ་གཟུགས་ཁར་བཞེས་ནི་གི་དེ་ཚུ་ཆ་ཚང་སྦེ་བཞེས་འབད་ཞིནམ་དོ་རུང་ཨ་ནི་དེ་ལས་ཏེ་ལྷ་ཁང་གཡུ་འབྲུག་འཁྱིལ་བ་ནང་ལུ་ཏེ་བྱོན་ཅི་ཟེར་ཨིན་པས་ལགས། ད་ཨ་ནི་སྦེ་བྱོན་འབད་ཞིནམ་ཏེ་ཁྲོ་ཐུང་ལུ་ག་ནི་ཡང་གསུང་མ་བཏུབ་སྦེ་འབད་ཞིནམ་ཏེ་ལོག་སྟེ་གི་སྦེ་བྱོན་ནི་གི་དེ་ལས་རྩིས་རྐྱབ་ད་ལུ་ད་དེ་ལས་ཏེ་ཁྲོ་ཐུང་གིས་དེ་ལས་ཏེ་ད་ཅི་དེ་ལས་ཏེ་གེ་སར་རྒྱལཔོ་བྱོན་པ་ཅིན་དང་པ་ར་གསེར་གྱི་ཐིགས་པ་ཁོ་ར་གི་ཕམ་རྐང་པ་ཐེབས་འདི་ཚུ་འབག་འོང་ཞིནམ་སྦེ་ཕུལ་ནི་གི་རྩིས་རྐྱབ་ཅི་པ་སྨོ་ལགས། ཨ་ནི་འདི་འབག་འོང་། དེ་ལས་དོ་རུང་དར་ཆེན་ཁ་དར་ཆེན་འབག་སྦེ་འབད་ཞིནམ་ཏེ་ཕྱག་ཟེརཝ་ཅིག་འཚལ། དེ་ལས་ཏེ་དཔོན་གེ་སར་གྱི་རྒྱལ་པོའི་གི་སྐུ་མདུན་ལས་ད་ཨ་ནི་འབུལ་བ་འདི་ཕུལ། དེ་ལས་ཏེ་གླུ་ཅིག་བཏང་ནི་གི་གླུ་ཅིག་ཕུལ་ནི་གི་དེ་ལས་ཏེ་རྩིས་ཅིག་རྐྱབ་ཅི་ཟེར་ཨིན་པས་ལགས། ཨ་ཁུ་ཁྲོ་ཐུང་འདི་གིས་ད་ཨ་ནི་སྦེ་འབདཝ་ད་དཔོན་གེ་སར་རྒྱལཔོ་འདི་གིས་དེ་སྦེ་གསུངས་ཡི་ཟེར་མས། ང་ཁྱོད་ཀྱི་གླུ་ཉན་འདོད་ལོང་མེད་ཨིན་ཟེར། ཁྱོད་ད་ལྟོ་འདི་ནང་ལུ་དེ་བཟུམ་གྱི་གྲ་སྒྲིག་ར་རྐྱབ་དགོཔ་མེད་ཟེར། ང་ཁྱོད་ཀྱི་གླུ་ཉན་སྡོད་ནི་དུས་ཚོད་མེད། ང་ཚང་གི་དོན་འགྱོ་དགོ། དེ་ལས་ང་ཚང་གི་དོན་འགྱོ་ནི་ཚབ་ཆེ་ཟེར། ཨ་ཁུ་ཁྱོད་ལུ་ཁྱོད་གནམ་མེད་ས་མེད་བློ་ཁ་ཡངས་ཏོག་ཏོ་ཡར་སོང་ནུག་སྨོ་ཟེར། ཁྱོད་རའི་གི་བླ་གཡུ་འདི་ཏེ་བདུད་ཀྱི་རྒྱལཔོ་ལུ་དེ་ནང་ཁྱོད་རའི་གི་སྟག་རོང་གི་ཕོ་བྲང་གཉན་རྫོང་གི་ནང་ཏེ་ཡོད་ན་མེད་ན་འདི་ར་ད་ཨ་ནི་ནང་གི་བླ་གཡུ་འདི་ཨིན་ས། ཁྱོད་ཀྱིས་ཨ་ནི་འདི་དེ་ལས་ཏེ་བདུད་ཀྱི་རྒྱལཔོ་ལུ་ཆང་བཞེས་སྦེ་ཕུལ་སྦེ་འབད་བ་འདི་སྨོ་ཤིག་ཁ་ཙ་ཁོ་གིས་ཨ་ནི་སྦེ་འབད། གླིང་གི་བུ་འདི་ལུ་གཡང་རྫས་ཀྱི་ཏེ་གསེར་འདི་ཚུ་ཨ་ནི་སྦེ་ཕངས་སེམས་མེད་པར་བྱིན་མི་གི་ཨ་ཁུ་ཁྱོད་གནམ་མེད་ས་མེད་ལགཔ་ཡངས་དྲགས། གནམ་མེད་ས་མེད་བྱིན་ནི་ལུ་ཏེ་དགའ་དྲགས་ཡར་སོང་ལོ་སྨོ་ཟེར། ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ཏེ་ལེགས་ཤོམ་ཨིན་པས། ཨིན་ས་ཅི་རུང་ར་ཐབ་ཐོབ་འབད་ནི་མི་འོང་སྨ་རེ་ཟེར། རྒྱུ་ཆུད་ཟོས་བཏང་བ་སྦྱིན་པ་མེན་ཟེར། བུ་ལང་ཤོར་བཏང་བ་གཅེས་ཕྲུག་མེན་ཟེར་སླབ་དོ་བཟུམ་སྦེ་ཨིན་པས། ད་ད་རིས་ང་ལུ་ཕུལ་མི་གི་གསེར་འདི་དང་བདུད་ལུ་ཕུལ་མི་གི་གཡུ་གཉིསཔོ་འདི་ང་ལུ་མི་དགོ་ཟེར། ང་གིས་འབག་སྟེ་གི་སྦེ་ང་རའི་གི་ཕོ་བྲང་སེང་འབྲུག་སྟག་རྩེ་ནང་བཞག་མི་འདི་དང་ནཱ་ཕོ་བྲང་གཉན་རྫོང་ནང་བཞག་མི་གཉིསཔོ་འདི་ལུ་ཁྱད་པར་ག་ནི་མེད། དེ་འོ་འདི་དེ་ཚུ་ག་ར་ཁྱོད་རའི་གི་མཛོད་ཁང་ནང་ར་ཕར་ལེགས་ཤོམ་སྦེ་བསྡམས་བཞག་ཤིག་ཟེར། དེ་ལས་ཏེ་ལོ་རྒྱུས་ཅིག་ཐོན་འོང་ཟེར་ཞིནམ་དེ་ཚེ་ཏེ་དཔོན་གེ་སར་རྒྱལཔོ་འདི་གིས་ཏེ་དེ་ཚུ་བཞེས་མ་བཏུབ་ཟེར་ཨིན་པས་ལགས། ད་ཨ་ནི་ཚུན་ཚོད་ཀྱི་འདི་ད་དཔོན་གེ་སར་རྒྱལཔོ་འདི་ད་བྱང་ལས་དེ་ལས་ཏེ་མར་བྱོན། དེ་ལས་ཏེ་མར་དང་པ་ར་ཏེ་ཧོར་དང་གླིང་འདི་ཚུ་འཁྲུགས་ཏེ་གི་ཤུལ་ད་ཏེ་དཔོན་གེ་སར་རྒྱལཔོ་འདི་ཏེ་བྱང་ལས་སྦེ་མར་གླིང་ལུ་བྱོན། ད་གླིང་ལུ་བྱོན་མི་གི་སྐབས་སུ་ལུ་དེ་ལས་ཕྲང་ཕྲང་ས་ར་ཏེ་སྐུ་དངོས་སྦེ་མ་ཐོན་མར་སྤྲུལ་པ་གི་ཏེ་མཛད་པ་འདི་ཚུ་སྟོན་ཏེ་གི་སྦེ་ད་ཨ་ནི་བཞུགས་མི་གི་ཏེ་མཛད་པ་འདི་ཚུ་ཨིན་ཟེར་མས། ད་འདི་ཚུ་ཡང་བྱང་གི་ཁོ་རའི་གི་རྣམ་ཐར་འདི་ཚུ་མཇུག་བསྡུཝ་ད་ད་ཨ་ནི་གི་མཇུག་ལས་མར་ཡང་ཚར་གཅིག་ཐོན་ཡི་ལགས། ད་ཨ་ནི་འདི་ཚུ་དེ་ལས་ཏེ་སེང་ལྕམ་འབྲུག་མོ་ཡང་ལྷོ་ལུ་འཁྱིད། ད་ཨ་ནི་འདི་ཚུ་གི་ལོ་རྒྱུས་འདི་ཚུ་ཆ་ཚང་ཅིག་ད་ཨ་ནི་ནང་ལུ་ཧོར་གེ་སར་རྒྱལཔོ་ཧོར་ལུ་མ་བྱོན་མི་གི་ཏེ་ཧེ་མ་གི་ཏེ་ལོ་རྒྱུས་འདི་གི་འབྲེལ་བ་བཟུམ་ཅིག་སྦེ་ད་ཨ་ནི་སྦེ་ཨིན་ཟེར་སླབ་མས། ད་ཨ་ནི་གི་ད་ཏེ་ལེའུ་གཅིག་ཏེ་རྫོགསཔ་ཨིན་པས་ལགས། ད་དེ་ལས་ཏེ་ནངས་པ་ལས་དཔོན་གེ་སར་རྒྱལཔོ་འདི་གིས་དེ་ལས་ཏེ་ག་དེ་སྦེ་འབད་ཡི་ག་ཟེར་ཏེ་ལོ་རྒྱུས་འདི་ཚུ་ཏེ་རིམ་པ་བཞིན་དུ་ཐོན་ཐོན་འོང་ལགས། ད་ད་རིས་ཨ་ནི་ཐེངས་མ་གཅིག་ད་དཔོན་གེ་སར་རྒྱལཔོ་འདི་གིས་ཏེ་སྐུ་དངོས་སྦེ་དེ་ལས་ཏེ་ཨ་ཁུ་ཁྲོ་ཐུང་གི་ཕོ་བྲང་དུ་བྱོན་མི་ཤུལ་ཨ་ཁུ་ཁྲོ་ཐུང་ལུ་ཁྲིམས་དང་པོ་འདི་ད་ནཱ་བཏང་མི་ཨིན་ཟེར་ཨིན་པས་ལགས། ཨ་ཁུ་ཁྲོ་ཐུང་འདི་ཁོ་རའི་གི་དེ་ལས་ཏེ་ལཱ་ངན་པ་ ག་ཅི་འབད་ཡི་ག། དེ་ལས་ཏེ་གླིང་ལུ་གླིང་གི་རང་བཙན་ལུ་གནོད་ནི། དེ་ལས་གླིང་གི་དཔའ་བརྟུལ་ཕུ་ནུ་ནང་ཆུང་ཤོས་བཞི་ནི་ཁོ་རའི་གི་ཚའོ་ཨིན་མས། ཏེ་རྒྱ་ཚ་ཞལ་དཀར་དང་དེ་ལས་ཏེ་སྲས་སྣང་ངུ་གཡུ་སྟག་ལོ་ཟེར་མི་ཚུ་ག་ར་ཁོ་རའི་གི་ཚའོ་ཨིན་མས། དེ་ཚུ་ཁོ་གིས་ཇོ་སྐུ་རྙིང་པ་ལུ་བསྟུན་ཁོ་རའི་གི་འདོད་པ་ཁོ་རྒྱལཔོ་འབད་ནི། ཏེ་ཁོང་ཡོད་པ་ཅིན་ཁོ་དབང་ཚད་མི་ཐོབ་ནི་དེ་གིས་ཏེ་ཨ་ནི་བཟུམ་མའི་གི་ཇོ་སྐུ་རྙིང་པ་བརྩམས་ཏེ་གི་སྦེ་འབདཝ། དེ་ལས་སེང་ལྕམ་ཧོར་ལུ་ཤོར་མི་དེ་ཁྲོ་ཐུང་གི་ཇོ་སྐུ་ཨིན་པས། དེ་ལས་འདི་དང་བསྟུན་ཏེ་སྦེ་གི་དེ་ལས་ཏེ་གླིང་གི་ཏེ་ཕོ་བྲང་སེང་འབྲུག་སྟག་རྩེ་འདི་དང་ཁྲོ་ཐུང་ཁོ་རའི་གི་ཕོ་བྲང་རྫོང་འདི་མ་གཏོགས་ཅིག་ལུ་ད་རྫོང་ག་ར་ཏེ་ཧོར་གྱིས་སྦེ་ད་ཨ་ནི་སྦེ་བསྡད། དེ་ལས་ཏེ་བྱང་ཁོག་རོང་རོ་བཟོ། དེ་ལས་ཏེ་མི་མ་ཧེ་ཟེར་བསད། དེ་ལས་ཏེ་ནང་རྟེན་འདི་ཚུ་ནི་ག་ར་རྒྱུ་ནོར་ལོངས་སྤྱོད་སྟེར། དེ་ལས་ཏེ་ཨ་ནི་ཚུ་ཧོར་གྱིས་ད་ཨ་ནི་སྦེ་ཆོག་པ། ཏེ་གླིང་འདི་ལུ་དེ་ལས་ཏེ་ཐད་ཀར་རི་རི་ར་ཨ་ནི་བཟོ་མི་འདི་ག་ར་ཨ་ཁུ་ཁྲོ་ཐུང་གི་དེ་ལས་ཏེ་ཇུས་ཨིན་མས་པ། དེ་ལས་འདི་ར་མ་ཚད་ཏེ་ཧེ་མ་ཡང་རྒྱལཔོ་གེ་སར་འདི་དགུང་ལོ་13ལངམ་ད་ལུ་ཏེ་རྟ་རྒྱུག་བཏང་མི་གི་སྐབས་ལུ་ཏེ་དེ་གི་སྐབས་ལུ་ཁོ་རྒྱལཔོ་འབད་ནི་མནོ་ས་ཡོད་པས། ཏེ་རྒྱལཔོ་གེ་སར་འདི་རྟ་རྒྱུག་བཏང་ས་ལས་ཕམ་ནི་གི་ཕམ་བཅུག་ནི་གི་ལཱ་འགོ་ལེ་ཤ་བརྩམས། ཨ་ནི་སྦེ་འབད། ད་དེ་ལས་ད་ལྟོ་ཡང་འདི་གིས་ཁོ་གི་སེམས་ཁ་ལུ་ཏེ་ཨ་ནི་འདི་རྒྱལཔོ་གེ་སར་འདི་ཏེ་ཁོ་གི་མཐུ་དང་རྫུ་འཕྲུལ་སྟོབས་དང་ནུས་པ་གིས་མ་ལོ་བ་ར་ཨིན་པས། ལོ་བ་ཅིན་ཏེ་ཁོ་གིས་ངོ་ལོག་རྐྱབ་ནི་སྦེ་ར་རྒྱལཔོ་འདི་ཁོ་འབད་ནི་གི་ར་མནོ་བསམ་བཏང་། ད་ཨ་ནི་འབད་ནི་འདི་གིས་དེ་ལས་སྟབས་མ་བདེཝ་ར་བཟོ། དེ་ལས་ནང་ན་ལུ་དེ་ལས་གནམ་མེད་ས་མེད་ནང་འཁྲུག་སློང་སྟེ་ཏེ་ཁོ་གིས་དེ་ལས་ཏེ་གླིང་འདི་ཚུ་ག་ར་གཅིག་ཁར་འཆམ་ཏོག་ཏོ་སྦེ་སྡོད་ད་པ་ཅིན་དེ་ལས་ཏེ་ཁོ་ཡར་ཤུགས་ཐོན་མི་ཚུགས་པས། ད་ཨ་ནི་འབད་ནི་འདི་གིས་ཁོ་གིས་ཏེ་ཕར་ཕར་དཀྲོག་ཁ་རྐྱབ་ཚུར་ཚུར་དཀྲོག་ཁ་རྐྱབ་ནང་ན་གནམ་མེད་ས་མེད་ནང་འཁྲུག་བསླངས། ཨ་ནི་སྦེ་འབད་མི་འདི་ཚུ་ཏེ་དེ་གི་ནང་དོན་ཉིད་ལས་རྒྱལཔོ་གེ་སར་བྱང་ལུ་ལོ་གསུམ་དང་བཞི་བཞུགས་མས། ད་ཨ་ནི་གི་ནང་ན་ལུ་ཧོར་གྱི་དམག་གླིང་ལུ་བཙུགས། དེ་ལས་འདི་དང་བསྟུན་ཏེ་སྦེ་གླིང་གི་ནང་ན་ལུ་ནང་འཁྲུག་བཟོ། ཁོ་ར་གནམ་མེད་ས་མེད་ཨ་ནི་སྦེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཏེ་སྡོད། སེང་ལས་ཁོ་རའི་གི་འོག་ལས་ཀྱི་བྱ་རོག་སྦེ་བཙུགས་སྦེ་གེ་སར་རྒྱལ་པོའི་གི་ཡབ། ད་ཨ་ནི་སྦེ་འབད་ནི་འདི་གིས་ཏེ་གེ་སར་རྒྱལཔོ་གིས་ད་ཨ་ནི་ཨ་ཁུ་ཁྲོ་ཐུང་འདི་ལུ་ཉེས་ཁྲིམས་འདི་བཞིན་སྲོག་ལུ་ར་བཏང་ནི་ཨིན་ཟེར་ཨིན་པས་ལགས། སྲོག་ལུ་ར་བཏང་ནི་ཨིན་ཟེར་ཅི་རུང་ར་ད་ལྟོ་ཐེངས་མ་གཅིག་ཏེ་ད་ཨ་ནི་ཚ་སུ་ཅིག་སྦེ་ཏེ་བཞག་ཡི་ཟེར་ཨིན་པས། ད་ཨིན་རུང་ར་ད་ཨ་ནི་ཏེ་ཁྲོ་ཐུང་གི་ཁྲིམས་དང་པོ་འདི་ད་ཨ་ནཱ་ལུ་ཏེ་མཇུག་བསྡུ་ཡི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་གེ་ལགས།